སོ་ད་ཨ་ནི་སྦེ་འབདཝ་ད་ལུ་ད་ལྕགས་ཟམ་པ་གི་ཁུངས་འདི་ཨ་ནི་སྦེ་མས། ད་ཁོ་ར་ལྕགས་ཟམ་པ་གི་ཏེ་བརྒྱུད་པ་ལས་མར་འོངམ་ཅིག་ཨིན་ཟེརཝ་ད་ལུ་ད་ལྕགས་ཟམ་འདི་གུ་གནམ་མེད་ས་མེད་རྒྱས་དོ་མནོ་སྟེ་འོང་། ད་ཏེ་ང་བཅས་ར་ད་ང་ར་གིས་ཤེས་མི་གི་ལོ་རྒྱུས་ཨ་ཙི་ཙི་ཏེ་མདོར་བསྡུས་ཅིག་ཏེ་ནཱ་ལུ་དེ་སྦེ་ཞུ་དཔ་ཨིན། ཏེ་གྲུབ་ཐོབ་རིན་པོ་ཆེ་ལྕགས་ཟམ་ཟེར་མི་འདི་ལུ་ཏེ་ད་ལོག་པར་བལྟ་ད་པ་ཅིན་ཏེ་ང་བཅས་ར་ལུ་ཏེ་སྡིག་པ་བསགས་ནི་གི་ཉེན་ཁ་ཡོདཔ་ལས་བརྟེན་ཏེ་གིས་ཏེ་ད་དཀརཔོ་དང་དམརཔོ་སོ་སོ་སྦེ་ཕྱེ་དགོཔ་འདི་གནམ་མེད་ས་མེད་ཀྱི་ཁག་ཆེཝ་ཡར་སོ་ཡི། ད་དེ་ལས་བླ་མ་ཁག་ལྔའི་གི་ནང་ལས་ལྔ་པ་འདི་ཤངས་འབའ་ར་བ་ཟེར། ཏེ་ང་བཅས་ར་ཆོས་ལུགས་འབྲུག་པ་བཀའ་བརྒྱུད་ཨིན་ལགས། སྟོད་འབྲུག་ཨིན། རྒྱལ་བ་རྒོད་ཚང་པ་གི་ལས་མར་འོང་མི་གི། ད་ཨ་ནི་འབདཝ་ད་ལུ་ཏེ་ད་ཤངས་འབའ་ར་བ་རྒྱལ་མཚན་དཔལ་བཟང་མ། ཏེ་ད་ང་བཅས་ར་རྒྱལ་དབང་རྒོད་ཚང་པའི་གི་སློབ་མའི་གི་གཙོ་བོ་རྟོགས་པ་རང་དང་མཉམ་པ་རྒྱལ་བ་ཡང་དགོན་པ་ཟེར་ཡོད་སྨོ་ཤིག་ལགས། ཨ་ནི་ཡང་དགོན་པའི་གི་སྤྲུལ་སྐུ་ཨིན་མས་ཁོ། ཏེ་གནམ་མེད་ས་མེད་མཁས་གྲུབ་གཉིས་ལྡན་ཨིན། ང་བཅས་ཀྱི་འབྲུག་པ་བཀའ་བརྒྱུད་ནང་ལུ་བླ་མའི་གི་གྲལ་ལས་ང་བལྟ་བ་ཅིན་བཀའ་འབུམ་མང་ཤོས་ར་ཁོང་འོང་ནུག་མས། མཁས་གྲུབ་རྒྱལ་མཚན་དཔལ་བཟང་གི་བཀའ་འབུམ་འདི་ལགས། གནམ་མེད་ས་མེད་མཁས་པ་ཨིན་མས། སྤྲུལ་སྐུ་རྒྱལ་མཚན་དཔལ་བཟང་ཟེར་མི་འདི་བྱོན་ཏེ་གིས་སྦེ་ཏེ་ཕར་བོད་ལུ་ཤངས་འབའ་ར་བྲག་ཟེར་མི་ནང་ལུ་ཏེ་གདན་ས་བཏབ། གདན་ས་དོན་གྲུབ་སྡིངས་ཟེར་མི་འདི་བཏབ་སྟེ་འོངམ་ད་ལུ་ད་ཨ་ནཱ་ལས་མར་ཏེ་ང་བཅས་ར་ཤངས་འབའ་ར་བ་ཟེར་སླབ་མ་གཏོགས་ཅིག་པོ་ཆོས་ལུགས་འདི་ཏེ་འབྲུག་པ་བཀའ་བརྒྱུད་སྟོད་འབྲུག་ཨིན་ཟེར་ཞུ་ནི། ད་ཨ་ནི་སྦེ་ལོག་ཤུལ་ཤུལ་རྒྱལ་མཚན་མཁས་གྲུབ་ཏེ་ད་ང་བཅས་ར་རྒྱལ་མཚན་དཔལ་བཟང་ཏེ་ཕར་ལས་མར་སྤ་རོ་གི་ཁ་ཐུག་བྱོན། ཏེ་འབྲོང་གི་དགོན་པ་ལུ་གདན་ས་བཏབ། ད་རེས་ནངས་པ་ཁོ་གི་སྲུང་མ་ངོ་མ་འདི་བཀྲ་ཤིས་ཚེ་རིང་མ་ཨིན་སྨོ་ཤིག། ཏེ་འབྲོང་གི་དགོན་པ་ཟེར་མི་འདི་ད་ལྟོ་ཕར་ཏེ་ང་བཅས་ཀྱི་རྡོར་སློབ་རིན་པོ་ཆེ་སྐུ་བགྲེས་ངག་དབང་བསྟན་འཛིན་བཞུགས་ཡོད་ས་འདི་སྤ་རོ་ཨོ་ལ་ཐང་ཁ་གི་ཡར་ལྟག་ལུ་ཨིན་མས་སྨོ་ཤིག། ད་ཨ་ནཱ་ལུ་བྱོན་འབྲོང་གི་གདན་ས་བཏབ། ཆོས་ཀྱི་འཕྲིན་ལས་བསྐྱངས་ཏེ་གིས་སྦེ་ཏེ་མ་དགོན་གཙོ་བོ་ཨ་ནཱ་ལུ་ཏེ་གཙོ་བོ་འདི་དགོན་གཙོ་བོ་འདི་ཕར་ཨིན་མས། ཏེ་དེ་ལས་སྦེ་ནཱ་ཐད་ཕྱོགས་སུ་འབད་བ་ཅིན་ཏེ་དགོན་ཚེ་ཕུག། དགོན་ཚེ་ཕུག་ལས་ལོག་ཤུལ་ཤུལ་ཏེ་ད་ཤངས་འབའ་ར་བ་གི་བླམ་ཅིག་ཕར་བཞུགས། དེ་ལས་ཁོ་གིས་འབདཝ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཡར་བྱོནམ་ད་ཏེ་ཁོ་གིས་གནམ་ལྕགས་ཅིག་ཕབ། ཤིང་ཅིག་གུ་ལས་མར་རྐྱབ། ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཞལ་གྱིས་ཞུ། ཤངས་ཆུང་ཁོ་ཡང་བཏུབ་པས་ཟེར་གསུངས་མི་ལོ་རྒྱུས་ཡོདཔ་ཏེ་ཨིན་མས། ཁོ་ཡང་ད་ཨ་ནེམ་བདག་ཏུ་འབད་བཟུམ་ཅིག་ཏེ་རྒྱལ་མཚན་དཔལ་བཟང་ཁོ་ར་མེན་མས། ཏེ་རྒྱལ་མཚན་དཔལ་བཟང་འདི་རུང་ཡང་དུས་རབས་ཏེ་13པའི་གི་སྐབས་ལས་ཀྱི་མས་པ་ཏེ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ལོག་ཤུལ་ཤུལ་ཁོ་གི་བརྒྱུད་འཛིན་འདི་ཚུ་ཨིན་མས་ལགས། ཏེ་འབའ་ར་བྲག་ལུ་གདན་ས་བཏབ། ཏེ་ད་ཡར་ལས་མར་སྦེ་ང་བཅས་ཀྱི་སྤ་རོ་ཁ་ཐུག་བྱོན། ཏེ་ཕར་སྤ་རོ་འབྲོང་གི་དགོན་པ་གདན་ས་གཙོ་བོ་སྦེ་ཏེ་ནཱ་ཐད་ཀྱི་ཁ་ཐུག་འབད་བ་ཅིན་ཏེ་དགོན་ཚེ་ཕུག། དེ་ལས་སྣང་སྲིད་དགོན་པ། དེ་ལས་སྒོ་འབུར་དགོན་པ་ལོ། ཏེ་ཕར་སྤ་རོ་རྡོ་མཆོད་རྟེན་ཁོ་གི་གདན་ས་ཨིན་མས། དེ་ལས་ཆོས་འཕེལ་རྫས་ཆུ་དགོན་པ་ལོ། དེ་ལས་ཧཱ་གི་ཕྱོགས་ལུ་འབད་བ་ཅིན་ཧཱ་བྱ་བདུད་དགོན་པ་ཟེར་མི་འདི་ཚུ་ཏེ་ད་དགོན་ལག་ལེ་ཤ་བཏབ་སྟེ་གིས་སྦེ་ཏེ་ང་བཅས་ར་སྟོད་འབྲུག་གནམ་གྱི་སྐར་མ་ཟེར་གྲགས་པའི་གི་ཏེ་ད་ཤངས་འབའ་ར་གི་ཆོས་ལུགས་འདི་དེ་སྦེ་བྱུང་བྱུངམ་ཨིན་པས། ད་ཨ་ནི་སྦེ་སྦེ་ཏེ་ལོག་ཤུལ་ཤུལ་ཁོ་གི་བརྒྱུད་འཛིན་ཏེ་ཆོས་ལོག་ཤུལ་ཤུལ་ལས་ཏེ་སྤྲུལ་སྐུ་ནམ་མཁའ་རྒྱལ་མཚན་ཟེར་མི་འདི་གིས་ཏེ་ད་གདན་རབས་རིམ་པ་ཡར་ལས་མར་བྱོན་མི་གི་སྐབས་ལུ་ད་ཨ་ནི་ཤངས་འབའ་ར་བ་གི་ཏེ་ད་ཅི་ལྕགས་ཟམ་པ་བཟུམ་སྦེ་ར་ཨིན། འབའ་ར་བ་རྒྱལ་མཚན་དཔལ་བཟང་ཁོ་ར་འདི་ག་ལས་འོངམ་ཏེ། འབའ་ར་བ་རྒྱལ་མཚན་དཔལ་བཟང་ཁོ་ར་ཏེ་ག་དཔལ་འབྲུག་པ་རིན་པོ་ཆེ་ཞལ་བཞུགས་པའི་སྒོ་ཏེ་ད་ཡོདཔ་འདྲཝ་ཅིག་འབད་བ་ཅིན་དཔལ་འབྲུག་པ་རིན་པོ་ཆེ་གིས་འབའ་ར་བ་རྒྱལ་མཚན་དཔལ་བཟང་གི་ཞབས་སར་བཅར་ཏེ་ཆོས་ཞུ་ཞུཝ་འོང་ལགས། གནམ་མེད་ས་མེད་ཀྱི་མཁས་གྲུབ་གཉིས་ལྡན་ཨིན་པས་ལགས། དེ་ལས་བླ་མ་ཁག་ལྔའི་ཕྱག་གཏོགས་ཏེ་གིས་སྦེ་ཏེ་ད་ལོག་ཤུལ་ཤུལ་ལས་གདན་ས་མང་ཆེ་བ་ཅིག་ང་བཅས་ར་ཏེ་ཆོས་རྗེ་དཔལ་ལྡན་འབྲུག་པའི་གི་ཏེ་ཕྱག་ལུ་འགྱོ། ཏེ་ད་རེས་ནངས་པ་ཏེ་ཆ་མཉམ་ར་ང་བཅས་ར་ཏེ་ད་ཕར་འབྲོང་གི་དགོན་པ་འདི་ཚུ་ཡང་ཏེ་སྟག་ཚང་བླམ་འདི་ཚུ་གི་རྒྱུན་གྱི་བཞུགས་ས་སྦེ་ཡོདཔ་ཏེ་སྨོ་ཤིག། ཡ་སྟག་ཚང་བླམ་སྐྱེཝ་ད་ལུ་ཏེ་བྱཱར་ཡར་སྟག་ཚང་ཡོད་ས་གང་བཞུགས། རྒྱུན་མར་ཏེ་འབྲོང་གི་དགོན་པ་བཞུགསཔ་ཨིན་པས། ཧེ་མ་འབད་བ་ཅིན་ད་ཨ་ནི་སྦེ་ཨིན་ལགས། ད་ཨ་ནི་སྦེ་ཏེ་ད་རུང་བླ་མ་ཁག་ལྔ་ཡི་གི་གྲལ་ཁ་ལུ་དེ་ལས་ཏེ་ད་ཨ་ནི་ཤངས་འབའ་ར་བ་འདི་ཏེ་ཨ་ནི་ཁོ་གི་བརྒྱུད་འཛིན་གྱི་འདི་ཚུ་གིས་དེ་ལས་ཏེ་བླ་མ་ཁག་ལྔ་ཡི་གྲལ་ཁར་གཏོགསཔ་ད་ལུ་ཁོང་ཡང་ཨ་ནི་སྦེ་ལགས། ཏེ་ཁོང་ཡང་ཏེ་ང་བཅས་ར་ཆོས་ལུགས་ཀྱི་ཐད་ལས་ཏེ་ག་ར་འབྲུག་པ་བཀའ་བརྒྱུད་མས། ཅོག་ར་འཐདཔ་མ་དགའཝ་ག་ནི་འབད་དགོཔ་མེད། ད་ཨ་ནི་འབདཝ་ད་ལུ་ཏེ་ད་དེའི་སྐབས་ལུ་རོགས་ཡར་བླ་མ་ལྷ་པ་དང་གནས་རྙིང་པ་འདི་ཚུ་གནམ་མེད་ས་མེད་དབང་ཆེ་དྲགས་སྦེ་ཁོང་གི་འོག་ལུ་ཚ་སུ་ཅིག་སྦེ་སྡོད་སྡོདཔ་མས་པ་ཏེ། ད་ཨ་ནི་སྦེ་འབདཝ་ལས་བརྟེན་ཏེ་ཁོང་གི་བཀའ་དང་འཁྲིལ་ཏེ་གིས་སྦེ་ཏེ་ང་འབད་བ་ཅིན་ཏེ་ད་ཆོས་རྗེ་དཔལ་ལྡན་འབྲུག་པའི་གི་ངོ་ལོག་སྦེ་ཏེ་ང་བཅས་ར་བླ་མ་ཁག་ལྔ་ཡི་གི་གྲལ་ཁར་གཏོགས་གཏོགསཔ་མ་གཏོགས་ཅིག་པོ་ཁོང་ཡང་ཨ་ནི་ལྕགས་ཟམ་པའི་གི་དེ་བཟུམ་སྦེ་ར་ཏེ་ད་ཧིང་གི་ནང་གོང་མ་མཇལ་ཏེ་མ་པ་ལས་མི་འོང་ཟེར་ཞུ་ནི། ལྷག་པར་དུ་ཆོས་ལུགས་གཅིག་ཨིན་མས། ང་བཅས་ར་ག་ར་ཉམས་ལེན་ལྟ་བ་ཕྱག་རྒྱ་ཆེན་པོ། སྒོམ་པ་ནཱ་རོ་ཆོས་དྲུག། སྤྱོད་པ་རོ་སྙོམས་སྐོར་དྲུག། འབྲས་བུ་རྟེན་འབྲེལ་རབ་སྟེ་ཀུན་ལ་གཅེས་པ་རང་སེམས་བླ་མེད་ལ་སྒྲུབ་པ་ཉམས་ལེན་འབད་མི་ཅོག་ར་འཐདཔ་ལགས། ཨ་ནི་སྦེ་ད་ཨ་ནི་སྦེ་ད་ཨ་ནི་སྦེ་བྱུང་བྱུངམ་འོང་ཟེར་མནོཝ་མས། ད་དེ་ལས་ང་བཅས་ར་བླ་མ་ཁག་ལྔ་ཡི་གི་གྲལ་ཁ་ལུ་ལ་ལུ་ཅིག་གིས་དཀའ་ཐུབ་པ་གཉིས་ཟེར་དེ་སྦེ་བརྩི་ནི་འདུག་ཟེར་མས་པ། ད་ང་བཅས་ཀྱི་རྗེ་ཞིང་གཤེགས་ཀྱིས་འབད་བ་ཅིན་དཀའ་ཐུབ་པ་གཉིས་ཟེརཝ་ད་དཀའ་ཐུབ་པ་ཟེར་མི་འདི་ང་བཅས་ར་ཏེ་རྙིང་མ་གི་ཆོས་ལུགས་ཨིན་མས་སྨོ། ད་ཨ་ནི་སྦེ་འབདཝ་ད་ལུ་མོན་དཀའ་ཐུབ་ད་ཧེ་མ་རོགས་ཏེ་དཀའ་ཐུབ་ཀྱི་བསྟན་པ་གནམ་མེད་ས་མེད་དར་ཞིང་རྒྱས་ནུག། ཕར་སྟག་ཚང་ཁ་ལུ་ཏེ་དཀའ་ཐུབ་ཀྱི་སྒྲུབ་སྡེ་འདི་ཚུ་གནམ་མེད་ས་མེད་དར་ཞིང་རྒྱས། དཀའ་ཐུབ་སྤྲུལ་སྐུ་ག་ཅི་ལོ་ག་ཨིན་ན་ཅིག་གི་སྐབས་ལུ་ཨིན་པ། ད་ཁོ་གི་མཚན་འདི་ད་ཐོན་མི་ཚུགས་པས། ད་གང་ལྟར་ཡང་ཏེ་ད་དཀའ་ཐུབ་པ་ལུ་མོན་དཀའ་ཐུབ་པ་ཟེར་བྱུང་ནུག་པ། ཏེ་ཨ་ནི་ ནཱ་ལུ་གནམ་མེད་ས་མེད་དར་ཞིང་རྒྱས་ཏེ་ད་ཨ་ནི་སྐབས་ལུ་ཀཿཐོག་སྤྲུལ་སྐུ་རྣམ་གྲོལ་བཟང་པོ་དང་བསྟན་འཛིན་གྲགས་པ་རྒྱལ་མཚན་ཟེར་ཁོང་གཉིས་ཏེ་ཡོདཔ་མས། ད་ཨ་ནི་ཁོང་གཉིས་ཀྱི་སྐབས་ལས་ཏེ་མོན་ཀཿཐོག་པ་ཟེར་གནམ་མེད་ས་མེད་ཀྱི་དར་ཞིང་རྒྱས་ཏེ་འོང་སྟེ་གི་སྦེ་དེ་ལས་ཕར་སྤ་རོ་ལུ་འབད་བ་ཅིན་དོལ་པོའི་ཕུག་མཁའ་འགྲོ་སྤྱི་འདུས་དགོན་པ་ཟེར་མི་འདི་དེ་ལས་ཡར་དོབ་ཤ་ལ་བྲང་འགོ་ཨ་ནི་འདི་ཚུ་གདན་ས་རུ་མོན་ཀཿཐོག་པའི་གི་གདན་ས་བཏབ། འགྲོ་དོན་བསྐྱངས་ས་མས་ཨིན་མས། དེ་ལས་དེ་གི་སློབ་མ་ད་ཨ་ནི་ཁོང་སྤྲུལ་སྐུ་རྣམ་གཉིས་ཀྱི་སློབ་མ་ཏེ་དབང་ཆེན་དང་པདྨ་དར་ཟེར་གཉིས་ཡོད་ཟེར་མས། ཨ་ནི་ཁོང་གཉིས་ཀྱིས་སྦེ་དེ་ལས་ཕར་སྤ་རོ་བཙན་ཐོག་བྱི་དགོན་གོང་མ་ཟེར་ཏེ་ད་གདན་ས་བཏབ། དེ་བཟུམ་སྦེ་ཆོས་སྡིངས་ཟེར་ཏེ་ཨ་ནི་འདི་ཚུ་གདན་ས་བཏབ་བཏབ་མས། ཏེ་དེ་ལས་ཀཿཐོག་པའི་གི་བསྟན་པ་བཙུགས་ཏེ་གི་སྦེ་ཏེ་ད་ལྟོ་ཡང་ཏེ་ལ་ལུ་ཅིག་ཉམས་ཉམས་འོང་ནི་མས། ཏེ་ད་གཙུག་ལག་ཁང་གི་ཏེ་ཁང་ཤུལ་ག་ཅི་ལོ་གཙུག་ལག་ཁང་འདི་ཚུ་ད་ལྟོ་ཡང་ཡོད་ཟེར་མས་ཨིན་མས། ད་ཁོང་རའི་གི་ཆོས་ལུགས་འདི་ཏེ་ད་མེདཔ་འོང་ནི་མས། ཏེ་དེ་གིས་སྦེ་སྦྱིན་བདག་ཅིག་དེ་གིས་སྦེ་ཏེ་ང་བཅས་ར་ད་ཚུ་ཨ་ནི་ཚུ་གི་ཁྱིམ་ནང་ལུ་ཨ་ནི་ཧེ་མ་མོན་ཀཿཐོག་པའི་གི་ཏེ་ད་སྦྱིན་བདག་འདི་ཚུ་གི་ཁྱིམ་ནང་ལུ་ད་རུང་ཀཿཐོག་གི་ཆོས་སྐྱོང་ཆོས་སྲུང་ཆོས་སྐྱོང་མགོན་པོ་སྡེ་བདུན་ཟེར་མི་འདི་ཏེ་ད་ལྟོ་ཡང་བཏང་དགོ་ཟེར་མས་ཨིན་མས། དེ་ལས་ལོག་ཤུལ་ཤུལ་ཀཿཐོག་སྤྲུལ་སྐུ་བསྟན་འཛིན་གྲགས་པ་ཟེར་མི་འདི་གིས་ཏེ་ཕར་ཤར་ལུས་མཚོ་སྒང་ཟེར་མི་ནང་ལུ་བྱོན། ད་ཨ་ནཱ་ལུ་ཤར་ལུས་མཚོ་སྒང་ལུ་སྤྱི་རྫོང་ཟེར་མི་འདི་གདན་ས་བཏབ། ཁོ་ཐང་ལུ་ཡང་ཤར་ཁོ་ཐང་ཁ་ལུ་བ་ལི་དགོན་པ། དེ་ལས་ཐེག་ཆེན་སྒང་ཨ་ནི་འདི་ཚུ་གདན་ས་བཏབ་སྟེ་གི་སྦེ་ཕར་ལུ་ཡང་ཏེ་ཤར་གྱི་ཁ་ཐུག་ལུ་ཡང་ཀཿཐོག་པའི་གི་བསྟན་པ་དར་ཞིང་རྒྱས། དེ་ལས་མར་ཤར་བྱེ་ནག་ཕྱོགས་ལུ་ཏེ་ད་ཡར་ཀཿཐོག་པའི་གི་སྦྱིན་བདག་སྦེ་ཏེ་བཅད་དེ་གི་སྦེ་དེ་ལས་ཏེ་ད་རེས་ནངས་པ་ཤར་བྱེ་ནག་ལུ་ད་ཨ་ནི་འདི་ཚུ་ཀཿཐོག་པའི་སྦྱིན་བདག་འདི་ཚུ་གི་ཁྱིམ་ནང་ལུ་མགོན་པོ་སྡེ་བདུན་འདི་ཚུ་ཏེ་ད་དེ་སྦེ་བཏང་མི་གི་སྲོལ་འདུག་ཟེར་མས་པ་ལགས། ད་ཨ་ནི་བཟུམ་སྦེ་ཏེ་ད་ཨ་ནི་གི་སྐབས་ལུ་ཏེ་ཀཿཐོག་པའི་གི་སྤྲུལ་སྐུ་རྣམ་པ་གཉིས་ཟེར་ད་ཅི་ལས་ཞུ་མི་འདི་ཨ་ནི་མས། སྤྲུལ་སྐུ་རྣམ་གྲོལ་བཟང་པོ་དང་ཏེ་སྤྲུལ་སྐུ་བསྟན་འཛིན་གྲགས་པ་རྒྱལ་མཚན། ད་ཨ་ནི་ཁོང་གཉིས་ཀྱིས་ཏེ་ད་ཀཿཐོག་པ་གཉིས་ཟེར་ཏེ་བཙུགས་མ་གཏོགས་ཅིག་པོ་ཏེ་དོན་དུ་ང་བཅས་ར་རོགས་ཁོང་གིས་གནམ་མེད་ས་མེད་ངོ་ལོག་སྦོམ་སྦེ་རྐྱབ་རྐྱབ་ག་ནི་ཡང་མིན་ནུག་ཟེར་མས་པ། ཨིན་མས། ཨ་ནི་འབདཝ་ད་ལུ་ཏེ་ད་ང་བཅས་ར་དཔལ་ལྡན་འབྲུག་པའི་གི་ཏེ་ད་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་ནཱ་བཙུགས་པའི་སྐབས་སུ་ལུ་ཀཿཐོག་པའི་གི་བརྒྱུད་འཛིན་གྱི་བླམ་འདི་ཚུ་གིས་ཏེ་ད་གནམ་མེད་ས་མེད་སྦོམ་སྦེ་ག་ནི་ཏེ་འབད་མ་འབད། ཨིན་རུང་ཏེ་ད་ཨ་ནི་ཨ་ཙི་ཙི་ང་བཅས་ར་ཞོར་ཁ་སྦེ་ཞོར་བརྡ་ཕོག་སྟེ་གི་སྦེ་ཏེ་ཁོང་ཡང་ཨ་ཙི་ཙི་ཏེ་ག་བླ་མ་ཁག་ལྔ་ནང་ལས་ཏེ་བླ་མ་ལྷ་པ་དང་གནས་རྙིང་པ་འདི་ཚུ་དབང་ཆེ་ནི་འདི་གིས་ཏེ་ཁོང་གི་འོག་ཚ་སུ་ཅིག་ཁོང་གི་བཀའ་ལུ་གནས་དགོཔ་ཚ་སུ་ཅིག་ཡོད་དོ་འོང་ནི་མས་པ། ཏེ་ད་རེས་ཨ་ནི་སྦེ་བལྟཝ་ད་ལུ་སྨོ། ད་ཨ་ནི་སྦེ་འབད་ནི་འདི་གིས་མ་རངས་པ་ཏེ་བླ་མ་ཁག་ལྔའི་ཕྱོགས་སུ་གཏོགས་པའི་གི་ལོ་རྒྱུས་ཏེ་ཨ་ཙི་རེ་མ་གཏོགས་ཅིག་ཁ་གསལ་ཏོག་ཏོ་སྦེ་ཏེ་མ་པ་ལས་ཏེ་ག་ཏེ་ཡིག་ཆ་མིན་ནུག་ཟེར་མས། ད་ང་བཅས་ཀྱི་སྐྱབས་རྗེ་ཞིང་གཤེགས་ཀྱིས་དེ་སྦེ་ཏེ་གསུངས་ནུག། ད་ཨ་ནི་འབདཝ་ད་ལུ་ཏེ་ད་ག་དེམ་ཅིག་སྦེ་ཁོང་བླ་མ་ཁག་ལྔའི་གི་ཁོངས་སུ་གཏོགས་གཏོགསཔ་འབད་བ་ཅིན་ཏེ་ད་ཧེ་མ་བླ་མ་ཁག་ལྔའི་གི་ནང་ལས་ཏེ་གཙོ་བོ་ཏེ་ད་གནས་རྙིང་ལྷ་གནས་གཉིས་འདི་མས། དེ་ཚུ་གི་གདན་ས་རྩ་མེད་བཏང་མི་གནས་སྐབས་ནང་ལུ་ཏེ་ཀཿཐོག་པའི་གི་གདན་ས་འདི་ཚུ་ཡང་ཏེ་ད་གཏོགས་གཏོགས་འོང་ཟེར། ད་ང་བཅས་ར་ལྕགས་ཟམ་པའི་གི་གདན་ས་ཡང་གཞན་ཁ་ག་ཏེ་མ་གཏོགས་ལགས། མར་གཏམ་ཆོས་ཀྱི་འདི་རྐྱངམ་ཅིག་གཞན་ཡར་ཕུག་ཏུ་དགོན་པ་ལོ་ཟླུམ་བརྩེགས་ལྷ་ཁང་ལོ་སུ་ལུ་དགོན་པ་ལོ་ཕར་ཤར་སྤྱི་ཐོག་ཁ་ལོ་ཟེར་མི་ཚུ་གནོད་པ་གང་ཡང་མེད། གཏམ་ཆོས་ཁ་གི་འདི་གཏམ་ཆོས་ལྷ་ཁང་འདི་ཚར་གཅིག་མེ་བཏང་མི་འདི་རྫོང་དཔོན་ཨའུ་ཚེ་རིང་གིས་ལེགས་ཤོམ་སྦེ་མ་ཉན་པར་ནཱ་ལས་ཕར་བཏངམ་ད་ལུ་ཏེ་ཨ་ནི་བླམ་གནས་རྙིང་པའི་གི་གདན་ས་ཟེར་མི་འདི་ག་ཏེ་ཨིན་ན་ཟེར་ལེགས་ཤོམ་སྦེ་མ་དྲི་བར་ཁོ་གིས་འཛོལ་ཏེ་བཏང་བཏང་མི་ལོ་རྒྱུས་ཅིག་སྦེ་གོ་ཡི། ད་ངོ་མ་ག་དེ་སྦེ་ཨིན་ན་མེན་ན་མ་ཤེས། ད་ཨ་ནི་བཟུམ་སྦེ་རོགས་ཀཿཐོག་པའི་གི་གདན་ས་འདི་ཚུ་ལུ་དཀའ་ངལ་ག་ནི་ཡང་མ་ཐོན་མས་ཟེར་མས་པ། ཏེ་ཁོང་གི་གདན་ས་འདི་ཚུ་མ་ཉམས་པར་ལྷ་ཁང་འདི་ཚུ་མ་ཉམས་པར་འདུག། དེ་འབད་ནི་འདི་གིས་བླམ་ཁག་ལྔའི་གི་གྲལ་ཁར་ལུ་ཐད་རི་བ་རི་ཡོད་ག་མེད་ག་ཅིག་ཏེ་གསལ་ཁ་ཅིག་ག་ནི་ཡང་མིན་ནུག་ཟེར་གྱི་ལོ་རྒྱུས་མས། ད་ཨ་ནི་འབདཝ་ད་ད་ངོ་མ་འདི་ར་ཏེ་ད་ང་བཅས་ར་དེ་ནང་ལུ་བླམ་ཁག་ལྔའི་གི་ནང་ལས་ཐད་རི་བ་རི་སྦེ་ཏེ་དཔལ་ལྡན་འབྲུག་པ་ལུ་བྱང་ཤ་རྐྱབ་མི་དཔལ་འབྲུག་པ་རིན་པོ་ཆེ་ལུ་བྱང་ཤ་རྐྱབ་མི་འདི་དེ་ལས་ཏེ་ཨ་ནི་ལྷ་པ་གནས་རྙིང་པ་དགེ་ལྡན་ཤིང་རྟ་པ་ཁོང་གསུམ་གཙོ་བོ་ཨིན། དེ་གི་ཞོར་ཁར་སྦེ་ཁོང་གི་བཀའ་ཡི་གི་རང་དབང་མེད་པར་ཏེ་ཁོང་གི་དབང་ལུ་བསྡུ་སྟེ་གི་སྦེ་ཏེ་ལྕགས་ཟམ་པ་དང་ཤངས་འབའ་ར་བ་གཉིས་ཏེ་དེ་སྦེ་འགྱོ་འགྱོཝ་ཨིན་པས། ཏེ་ཀཿཐོག་པ་དེ་ཏེ་ཨ་ཙི་རེ་ཨ་ཙི་རེ་ཏེ་ད་དེ་གྲལ་ཁར་ཚུད་ཚུདཔ་ཨིན་རུང་བླ་མ་ཁག་ལྔ་སྦེ་བརྩིཝ་ད་ལུ་མང་ཆེ་བ་གིས་ཨ་ནི་མོན་ཀཿཐོག་པ་འདི་མི་བརྩི་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱི་ལྷོ་ཡུལ་ཆོས་འབྱུང་ནང་ལུ་ཡང་ཆོས་འབྱུང་ཟེར་ལྷོ་ཡུལ་ཆོས་འབྱུང་གཉིས་ཡོད། ལྷོ་ཡུལ་ཆོས་འབྱུང་འདི་མི་གིས་མཛོད་མས་པ། ང་བཅས་ར་པཎ་ཆེན་བསྟན་འཛིན་ཆོས་རྒྱལ་གྱིས་མཛད་པའི་གི་ལྷོ་འབྲུག་ཆོས་འབྱུང་འཇམ་མགོན་སྨོན་མཐའི་ཕྲེང་བ་ཟེར་མི་ཅིག་ཨ་ནི་དང་པ་ཨིན། ཨ་ནི་གི་ཤུལ་ཤུལ་དེ་ནང་ལུ་མ་ཚང་མི་གི་ལོ་རྒྱུས་མང་ཤོས་ཅིག་མ་ཚང་མ་ལས་བརྟེན་ཏེ་གི་སྦེ་དེ་ལས་ལོག་ཤུལ་ཤུལ་ང་བཅས་ཀྱི་སྐྱབས་རྗེ་ཞིང་གཤེགས་ཡར་རྟ་མགོ་གི་སྒྲུབ་སྡེ་གི་དབུ་འཛིན་སྦེ་བཞུགས་པའི་སྐབས་ལུ་སྐྱབས་རྗེ་ཞིང་གཤེགས་བསྟན་འཛིན་དོན་གྲུབ་ཀྱིས་བཀའ་གནང་སྟེ་གི་སྦེ་ད་ཨ་ནི་ཧེ་མ་པཎ་ཆེན་བསྟན་འཛིན་ཆོས་རྒྱལ་གྱིས་མཛད་མི་ནང་ལུ་ཏེ་ལོ་རྒྱུས་མང་ཤོས་ཅིག་མ་ཚུད་པས་ཟེར། ཤུལ་ཤུལ་ལས་ཀྱི་བླམ་ལེ་ཤ་ཅིག་བྱོན། དཔོན་ལེ་ཤ་ཅིག་བྱོན། ང་བཅས་ར་དུས་ཀྱི་འགྱུར་བ་ད་ཨ་ནི་འདི་ཚུ་ཅིག་ཏེ་ཁྱོད་ཀྱིས་ཚུད་པའི་བཟོ་དགོ་པས་ཟེར་ཏེ་བཀའ་གནང་སྟེ་ཨ་ནི་ལོག་ཤུལ་ཤུལ་གྱི་འདི་ལྷོ་ཕྱོགས་ནགས་མོའི་ལྗོངས་ཀྱི་ཆོས་འབྱུང་བློ་གསར་རྣ་ཡི་རྒྱན་ཟེར་སླབ་པས། ཨ་ནི་ཏེ་ཆོས་འབྱུང་བློ་གསར་རྣ་ཡི་རྒྱན་ཟེར། ད་ཨ་ནི་གཉིས་འདི་ལུ་ཏེ་སྔ་ཕྱི་གི་ཁྱད་པར་ཡོད་ཨིན་མས། ད་ཨ་ནི་སྦེ་ཨིན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ང་བཅས་ར་ཏེ་ད་ད་ལྟོ་ལྷོ་ཡུལ་ཆོས་འབྱུང་བློ་གསར་རྣ་བའི་རྒྱན་ནང་ལུ་ཏེ་རུང་ཀ་ཐོག་པ་འདི་ཏེ་བླ་མ་ཁག་ལྔ་ཡི་གི་གྲལ་ཁར་མ་བརྩིཝ་ཨིན་མི་ཚུལ་ཅིག་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་གི་གཙོ་བོ་འདི་ཕར་དགོན་གྱི་ཁ་ཐུག་ལུ་ག་གིས་སྐྱེལ་ས་སྐྱེལ་ནུག་ཟེར་བ་ཅིན་དགེ་ལྡན་ཤིང་རྟ་པ་འདི་ཚུ་གིས་སྐྱེལ་ས་སྐྱེལ་ཡི་ཟེར་མས་པ། ང་ཕར་ལུ་དབང་ཆེ་ཤོས་འདི་གོ་དགེ་ལྡན་ཤིང་རྟ་པ་སྦེ་སྡོད་དོ་མས། དགོན་གྱི་ཁ་ཐུག་ལུ། ད་ཨ་ནི་སྦེ་འབད་ནི་འདི་གིས་དཔལ་ལྡན་འབྲུག་པའི་གི་ཆོས་སྲིད་རྩོམ་པའི་གི་སྐབས་ལུ་ཏེ་ད་དགེ་ལྡན་ཤིང་རྟ་པ་འདི་ཚུ་གིས་ཏེ་གསུང་འདི་གིས་སྦེ་ཡར་མགར་ས་འདི་གི་ཨིན་ན་ལུ་མི་འདི་ཚུ་ཏེ་ཡར་འོངམ་ཏེ་དེ་ལས་ང་བཅས་ར་དཔལ་ལྡན་འབྲུག་པའི་གི་ཆོས་སྲིད་གཏོང་མི་འདི་ཚུ་ལུ་ཏེ་ཁྲེ་ཁྲེ་ར་ཁོང་གིས་འཕྲོག་བཅོམ་འབད་བསད། ད་ཨ་ནི་སྦེ་འབད་ཡི་གི་ལོ་རྒྱུས་མས། ད་ཨ་ནི་སྦེ་འབདཝ་ད་ཧེ་མ་ཡར་དགོན་གྱི་ཁ་ཐུག་ལུ་ད་ཨ་ནི་དགེ་ལྡན་ཤིང་རྟ་པ་དང་ང་བཅས་ར་དཔལ་ལྡན་འབྲུག་པའི་གི་ཏེ་ད་དམག་འདི་ཚུ་ཏེ་སྒརཔ་འདི་ཚུ་ཏེ་དམག་རྐྱབ་འབདཝ་ད་ལུ་ཏེ་མར་སྤུངས་ཐང་གི་དགོན་ཁག་ཆེན་མོ་སྤུ་ན་ཁ་གི་དགོན་ཁག་ཆེན་མོ་སྒྲུབ་པའི་གི་སྐབས་ལུ་ཨ་ནི་བསང་བསྟན་པས། ཏེ་གྲི་སྙིང་བྱ་རོག་གདོང་ཅན་ལུ་བཅོལ་ཏེ་ཡར་དགོན་ཆུང་གི་དགེ་འདུན་པའི་གི་དམག་དཔོན་ཅིག་ཏེ་ད་བསད་བསདཔ་ཡོད་པས་ཟེར་མས། ཨ་ནི་གི་ཏེ་ད་གྲི་དང་སྙིང་འདི་ཚུ་ཡར་ལས་མར་ཏེ་དགེ་ལྡན་ཤིང་རྟ་པ་ལས་དམག་ང་བཅས་ར་གི་དཔལ་ལྡན་འབྲུག་པ་གིས་རྒྱལ་ཁ་ཐོབ། ད་ཨ་ནི་དམག་དཔོན་བསད་བསད་པའི་གི་ཏེ་དོན་ཧིང་དང་གྲི་འདི་ཚུ་ཡར་ལས་མར་གཏམ་སྙན་གྲགས་དང་བཅས་པ་སྦེ་ཏེ་མར་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་ཕུལཝ་ད་ལུ་ཏེ་དགོན་ཁག་ཆེན་མོའི་ནང་ལུ་ཏེ་དགོན་མི་གིས་ཏེ་ད་གསང་ཡིག་རྟེན་རྫས་སྦེ་བཙུགས་པའི་ལོ་རྒྱུས་དེ་སྦེ་ཡོད་ཟེར་མས་ལགས། ད་ཨ་ནི་སྦེ་སྦེ་ཏེ་དེ་ལས་ག་ཅི་ལོ་དགེ་ལྡན་པའི་དམག་གིས་ཏེ་ད་ག་ཏེ་གུ་ཏེ་ལས་ཕར་ད་ཁོང་གིས་ཨ་ཙི་ཙི་ཁོང་གིས་བཟུང་མི་འདི་ཚུ་ནང་ལུ་ཁོང་གིས་ད་ཕྱོགས་སུ་གཏོགས་ཨ་ཙི་ཙི་ཁོང་གིས་ཧ་ལམ་ཅིག་གནོད་པ་ལྷག་པ་དང་གནས་རྙིང་པའི་གི་འོག་ལས་ར་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ལུ་ངོ་ལོག་སྦོམ་སྦེ་རྐྱབ། ག་ཏེ་གུ་ཏེ་ལུ་སྟབས་མ་བདེཝ་བཟོ་མི་འདི་གཅིག་འདི་ཏེ་དགེ་ལྡན་ཤིང་རྟ་པ་འདི་ཨིན་མས་པ། ཏེ་ལོག་ཤུལ་ཤུལ་ལས་ཏེ་ད་འགྱོ་ར་མ་བཏུབ་པར་ཏེ་དགེ་ལྡན་ཤིང་རྟ་པའི་གི་གྲྭ་ས་འདི་ཚུ་ཡང་ག་ཡང་ཁ་གཏོར། ཏེ་ཁོང་ར་དེ་ནང་ཡོད་མི་གི་ཏེ་བླ་མ་དབང་ཚད་ཆེ་དྲགས་ཨ་ནི་འདི་ཚུ་ཆ་མཉམ་ར་ཏེ་བྱོག་སྟེ་གི་སྦེ་ཏེ་ད་གཡུས་ར་ཐོན། ཏེ་ཡར་དགོན་གྱི་ཁ་ཐུག་ལུ་ཡོད་མི་གི་ཏེ་དགེ་ལྡན་ཤིང་རྟ་པའི་གི་སྦྱིན་བདག་འདི་ཚུ་ཡང་ཏེ་ད་ཁོང་ར་ཡར་བླམ་དང་དེ་ཚུ་ཚུ་ལོག་ཏེ་སྦྱིན་བདག་འདི་ཚུ་ཡང་ཏེ་ཡར་ལས་གཡུས་ཐོན་བོད་ཀྱི་ཁ་ཐུག་ལུ་བྱོག་འགྱོ་སྟེ་གི་སྦེ་ཏེ་ལོག་ཡར་ཁྱད་མཚར་འདི་ཚུ་ཏེ་མར་ཚོགས་ཆེན་གྱི་ཁ་ཐུག་ལུ་བཙུགས་པའི་གི་ལོ་རྒྱུས་འདི་ཚུ་ཏེ་ད་ལྟོ་ཡང་དེ་སྦེ་ཡོད་ཟེར་མས་པ་ལགས། ཁོང་ར་ཡར་གྱི་དགེ་ལྡན་ཤིང་རྟ་པའི་གི་ཕྱོགས་སུ་གཏོགས་པའི་གི་ཏེ་གྲྭ་བུ་སློབ་སྦྱིན་བདག་དང་བཅས་པ་ཏེ་དཔལ་ལྡན་འབྲུག་པ་ལུ་ག་དེ་སྦེ་ངོ་ལོག་རྐྱབ་སྟེ་འབད་ས་ཅིག་རུང་དེ་ལུ་མནའ་མ་ཐོངས་པར་ཏེ་ལོག་ཁོང་ར་དགོན་པ་འདི་ཚུ་ཡང་ག་ཡང་བཀོ་བཞག། ནང་འཁོད་ནང་གི་ཅ་ལ་ཁག་ཆེ་དྲགས་ནང་རྟེན་འདི་ཚུ་འཐུ་འབག། བླམ་གྲྭ་པ་སྦྱིན་བདག་བུ་སློབ་ཆ་མཉམ་ར་གཡུས་ཐོན་འགྱོ་སྟེ་གི་སྦེ་ཏེ་ལོག་ཤུལ་ཤུལ་མར་ཚོགས་ཆེན་གྱི་ཁ་ཐུག་ལས་ཡར་ཁྱད་མཚར་བཙུགས་པའི་གི་ལོ་རྒྱུས་འདི་ཚུ་འདི་ཚུ་ལོ་རྒྱུས་ཚད་མ་ཨིན་ཟེར་མས། ཏེ་ད་ང་བཅས་སྐྱབས་རྗེ་ཞིང་གཤེགས་ཀྱིས་དེ་སྦེ་གསུངས་ནུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་འདི་ཚུ་ཏེ་ང་བཅས་ར་ཏེ་ད་ཁོང་རའི་གི་ཁ་ཐུག་ལས་འབད་བ་ཅིན་ཏེ་ད་ཏེ་ཁོང་རའི་གི་བདེན་པ་རེ་བཤད་ནི་འོང་ལགས། ཏེ་ང་བཅས་ར་དང་ཕུ་མི་གིས་སླབ་ནི་འདུག། ཏེ་ད་རི་བྱ་འོང་དུས་གཡུ་བྱ་བདའ་ཟེར། ད་བླ་མ་ལྷ་པ་ལོ་གནས་རྙིང་པ་ལོ་ཟེར་མི་འདི་ཚུ་ཧེ་མ་ལས་ཁོང་ར་ནཱ་གནས་བཅའ། ཁོང་རའི་གི་གྲྭ་བུ་སློབ་སྦྱིན་བདག་ཡོན་མཆོད་ག་ར་ཏེ་དེ་ནང་ལུ་ཡོད། འབདཝ་ད་ལུ་ཏེ་ད་ཁོང་གིས་འབད་བ་ཅིན་ད་དེ་ནང་གི་དཔོན་ཟེར་རུང་ཁོང་བླམ་ཟེར་རུང་ཁོང་ཨིན་ཟེར་ཁོང་ར་གིས། ཏེ་དེ་ནང་ལུ་ཁོང་རྒྱལ་ཁབ་ལུ་ཕན་མི་གི་ལཱ་ག་ནི་ཡང་མ་འབད་བས་ད་ལགས། ཏེ་འབདཝ་ད་ཁོང་རའི་གི་དགོན་པ་འདི་ར་རྐྱབ། ཡོན་འདི་ར་བསྡུ། དེ་ལས་ཏེ་ད་བླ་མ་ལྷ་པ་བཟུམ་ཅིག་འབད་བ་ཅིན་དེ་ལས་ཏེ་ཡར་འབྲི་གུང་ལུ་ཏེ་འབུལ་བ་འདི་ཚུ་ནཱ་ལས་གནམ་མེད་ས་མེད་ཀྱི་འབུལ་བ་དོ་སྦེ་ཏེ་ད་འབུལ་བ་གི་ཐུགས་མཉེས་མཉེས་སུ་སྦེ་བཟོ་སྟེ་གི་སྦེ་ད་ཨ་ནི་སྦེ་ཏེ་ད་ང་བཅས་ར་ཕྱོགས་གཅིག་གི་ཁ་ཐུག་ལས་མནོ་བསམ་བཏང་བ་ཅིན་ང་བཅས་ར་གི་ཏེ་ད་ནཱ་ལྷོ་ནང་ལུ་སྐྱེ་མི་གི་མི་འདི་ཚུ་ལུ་ཤ་ཚ་ག་ནི་ཡང་མེད་པར་བརྐུས་སུ་སུ་བརྐུས། བཅོམ་སུ་སུ་བཅོམ། ཏེ་ནཱ་ལས་ལེན་སུ་ལེན་འབག་སྟེ་གི་སྦེ་ཏེ་རོགས་ཁོང་རའི་གི་རྒྱལ་ཁབ་འདི་བོད་ཨིན་ཟེར་ཨིན་མས། ཏེ་ཡར་ལུ་ཤ་ཞེན། ཆོས་ལུགས་འབད་ས་ཅིག་རུང་ལྟེ་བ་འདི་ཡར་ཨིན་ཟེར། ད་ཨ་ནི་སྦེ་འབད་དེ་གི་ཏེ་སྡོད་ནུག། ཏེ་དེ་ལས་བརྟེན་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ད་མ་འོངས་པ་ལུ་ཕན་མི་གི་ནཱ་འབྲུག་པའི་གི་མི་སེར་ལུ་ཕན་མི་གི་ཏེ་ཕྱག་ལཱ་ཅིག་ག་ནི་ཡང་མ་མཛད་པས་མེན་ན། ཏེ་ཨིན་མས། ཏེ་ད་ཡར་བླ་མ་ལྷ་པ་དང་གནས་རྙིང་པ་དགེ་ལྡན་ཤིང་རྟ་པ་ཁོང་ར་གཙོ་བོ་ཨིན་པས། ཏེ་ད་དཔེར་ན་ལུ་གྲུབ་ཐོབ་ལྕགས་ཟམ་བཟུམ་ཅིག་འབད་བ་ཅིན་ཏེ་ད་ནཱ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལྕགས་ཟམ་དང་ཕུ་ཏེ་མི་འདི་ཚུ་ཕར་ཚུར་འགྱོ་ནི་གི་དཀའ་ངལ་ཐོན། ཨ་ནི་སྦེ་སྡོདཔ་ད་ལུ་ལྕགས་ཟམ་བརྒྱད་བརྒྱད་རེ་བཏགས་བཞག་ནུག་ལགས། ཨིན་མས། ཏེ་ད་ཨ་ནི་འདི་ཚུ་བཀའ་དྲིན་ཆེན་པོ་ཨིན་མས། མནོ་བསམ་ཅིག་ལས་བཏང་བ་ཅིན། ཏེ་ཨ་ནི་སྦེ་འབདཝ་ད་ལུ་ཏེ་གྲུབ་ཐོབ་ལྕགས་ཟམ་གྱི་ནང་ལས་ཡར་ལྕགས་བསྣམས་བྱོན་མི་ལོ་རྒྱུས། ལྕགས་འདི་ཏེ་རུ་ཧཱ་གི་ཆུང་བདུད་སྤ་རོ་གི་ཇོ་བོ་གྲགས་སྐད་ཏེ་ཇོ་མོ་ལྷ་རི་ཁོང་ར་གིས་ཁས་བླངས་འབད་དེ་གིས་ལྕགས་ང་བཅས་ཀྱིས་ཕུལ་འོང་། ཨིན་ཅི་མིན་ཅི་ང་བཅས་ཀྱི་ནང་ལུ་བྱོན་གནང་ཟེར་ཏེ་ཞུཝ་ད་ལུ་ཏེ་ནཱ་ལས་འབག་མི་གི་ལྕགས་དེ་ཏེ་ཡར་བོད་ལུ་འབད་ས་ཅིག་རུང་ང་བཅས་ར་འབྲུག་པའི་གི་མི་འདི་ཚུ་ལོག་ཤུལ་ཤུལ་ནཱ་ལས་ཡར་ལྷ་ས་གནས་སྐོར་འགྱོ་ཨ་ནི་འབདཝ་ད་ལུ་དེ་ལས་ལྕགས་ཟམ་ཆུ་བོ་རི་དང་ཨ་ནི་ཚུ་ནང་པ་གི་ཏེ་ད་རི་བོ་ཆེ་ལུ་ཨ་ནི་སྦེ་ལྕགས་ཟམ་བཏང་མི་འདི་གིས་ཏེ་ད་གནས་སྐོར་འགྱོ་མི་ཚུ་ལུ་གནམ་མེད་ས་མེད་ཕན་ཐོགས་པའི་གི་ལོ་རྒྱུས་ཡོད་ལགས། ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་འབད་ས་ཅིག་རུང་ཏེ་དང་ཕུ་འབད་བ་ཅིན་ཏེ་ད་གྲུབ་ཐོབ་རིན་པོ་ཆེ་གི་ལྕགས་ཟམ་ལས་བརྟེན་ཏེ་ང་བཅས་ར་ཤར་ནུབ་ཀྱི་མི་འདི་ཚུ་ཕར་དང་ཚུར་རྒྱུན་འབྲེལ་འཐབ། ད་ཨ་ནི་སྦེ་མཛད། ཏེ་ལྕགས་ཟམ་འདི་ཚུ་ཡང་ ཏེ་ལྕགས་ཟམ་རེ་རེ་བཏགས་ས་ལུ་དེ་ནང་ལུ་ཐུགས་སྨོན་གནམ་མེད་ས་མེད་མ་ཐུབ་ཐུབ་སྦེ་གནང་། ཁོ་གིས་ཟམ་གུ་ལས་རྐངམ་བཞག་རེ་བཞག་ཚད་ཅིག་ངན་སོང་ལས་སྡུག་བསྔལ་ལས་གྲོལ་ཚུགས་པའི་ཐུགས་སྨོན་དེ་སྦེ་མཛད་དེ་གིས་སྦེ་ཏེ་ང་བཅས་ལུ་དེ་སྦེ་ཏེ་ཕན་བཏགས་ཏེ་གིས་མཛད་དེ་ཡོད་ཟེར་ཞུ་ནི་ལགས།